ད་ཐུན་གསུམ་བརྩི་ཐངས་ལགས། ཐུན་གསུམ་འདི་འབད་བ་ཅིན་དེ་ལས་གནམ་ལོ་ལས་ཡར་ད་ལྔ་བརྩི་སྟེ་མར་ད་ལྔ་བརྩིཝ་ད་ལུ་ཏེ་དེ་ལས་ཐུན་གསུམ་ཐུན་ནོར་འབད་ཡི་ཟེར། ཏེ་ཐུན་གསུམ་འདི་ལོ་གཅིག་ནང་ལུ་ཚར་གཉིས་ཕོག་འོང་ལགས། ལོ་གཅིག་ནང་ཐུན་གསུམ་ཚར་གཉིས་ཟེར་མེན་པར་ལོ་གཅིག་ནང་ཐུན་གསུམ་ཕོག་མི་གི་ལོ་གཉིས་ཐོན་འོང་ལགས། ད་དུས་ཅི་སྟག་ལས་བཟུམ་ཅིག་འབད་བ་ཅིན་ད་སྟག་ལས་གཅིག་གཉིས་གསུམ་བཞི་ལྔ་ཟེརཝ་ད་ལུ་ནཱ་ཁྱི་ནང་ལུ་ཕོག་ཅི། ཏེ་ཁྱི་འདི་དུས་ཅི་ཐུན་གསུམ་ཕོག་པས་ལགས། ཏེ་ད་རུང་སྟག་ལས་གཅིག་གཉིས་གསུམ་བཞི་ལྔ་ཟེརཝ་ད་ལུ་ནཱ་རྟ་ལགས། རྟ་ཡི་གུ་ལུ་ཕོག་ཅི། ཏེ་དེ་ལས་དེ་ཡང་ཐུན་གསུམ་ཕོག་པས་ལགས། ད་ཨ་ནི་འབདཝ་ད་ཏེ་སྟག་རྟ་ཁྱི་གསུམ་ཐུན་གསུམ་ཟེརཝ་ད་ལུ་ད་གཅིག་འདི་གནམ་ལོ་སྦེ་སྡོད་འོང་། དེ་ལུ་ཐུན་གསུམ་ཟེར་མི་སླབ་ལགས། ཏེ་ཐུན་གསུམ་ཕོག་མི་འདི་ལོ་གཉིས་རྐྱངམ་ཅིག་སྡོད་འོང་། རྟ་དང་ཁྱི་འདི་ལགས། ཏེ་ལོ་གཅིག་ནང་ལུ་ཐུན་གསུམ་ཕོག་མི་ལོ་གཉིས། བདུན་ཟུར་ཕོག་མི་ལོ་གཅིག་ཨ་ནི་སྦེ་སྡོད་འོང་ཟེར། ཏེ་སང་ཕོད་བཟུམ་ཅིག་འབད་བ་ཅིན་ཏེ་དོ་རུང་དེ་ནང་ལས་གཅིག་གཉིས་གསུམ་བཞི་ལྔ་ཟེར་ནཱ་ལུག་ལགས། དེ་ལས་གཅིག་གཉིས་གསུམ་བཞི་ལྔ་ཟེར་ནཱ་ཕག་ཡོད། ཏེ་ཨ་ནི་འབདཝ་ད་ཕག་ལུ་ཡོད་གསུམ་ཐུན་གསུམ་ཟེར་ཨ་ནི་སྦེ་སྡོད་འོང་། ཏེ་ཨ་ནི་འབདཝ་ད་ཡོས་འདི་དེ་འབདཝ་ད་ཐུན་གསུམ་སྦེ་མི་བརྩི། ཡོས་གནམ་ལོ་སྦེ་སྡོད་འོང་། ཏེ་དེ་ལས་ལུག་དང་ཕག་འདི་གཉིས་ལུ་ཏེ་དེ་ལས་ཐུན་གསུམ་ཕོགཔ་ཟེར་ཨ་ནི་སྦེ་སྡོད་འོང་ཟེར་ཞུ་དོ་ལགས། ཏེ་ཨ་ནི་བཟུམ་སྦེ་ར་ཏེ་ད་ཡར་ལྔ་མར་ལྔ་བརྩི་བ་ཅིན་ཐུན་གསུམ་གྱི་ལོ་ཀྲིག་ཀྲི་སྦེ་ཐོན་ཐོན་འོང་ལགས། གནམ་ལོ་འདི་ལས་ཡར་ལྔ་བརྩི་བ་ཅིན་དེ་ཐུན་གསུམ་ཨིན། མར་ལྔ་བརྩི་མི་ལོ་དེ་ཐུན་གསུམ་ཨིན། ཏེ་ཨ་ནི་འབདཝ་ད་ལྔ་པ་ལྔ་ཐུན་ཟེར་རྩིས་ཀྱི་དཔེ་ཆ་དེ་ཚུ་ནང་ནི་ལྔ་ཐུན་ཟེར་ཐོན་མི་འདི་ཨ་ནི་ཨིན་པས་ལགས། ལྔ་པ་ལྔ་ཐུན་ཟེར་ཐོན་མི་འདི་བདུན་པ་བདུན་ཟུར་ཟེར་ཨ་ནི་སྦེ་ཡོད་པ་ལགས། གཅིག་པ་རང་སྐྱེས། གཉིས་པ་ནད་འདྲེས། གསུམ་པ་གསུམ་ཐུན། ཏེ་བཞི་པ་བཞི་འདྲེས། བྱེད་འདྲེས་ལགས། ཏེ་ལྔ་པ་ལྔ་ཐུན། དྲུག་པ་དྲུག་འདྲེས། བདུན་པ་བདུན་ཟུར་ཟེར་ཨ་ནི་སྦེ་ཐོན་ནི་ཡོད། ཏེ་ཨ་ནི་འབདཝ་ད་ད་ལྟོ་ད་ལྔ་པ་ལྔ་ཐུན་དེ་དང་བདུན་པ་བདུན་ཟུར་ཨ་ནི་གཉིས་ཀྱི་སྒོ་ནས་ཏེ་ཞུ་དོ་ཟེར། དེ་ཚུ་ད་ཁག་ཆེ་དྲགས་ཨིན་པས་ལགས་ང་བཅས་ར།